བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། སྤྱི་ཚེས་17གྱི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་མི་སེར་སྟོང་ཕྲག་20ལྷགཔ་ཅིག་འཛོམས་ནུག། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་གནང་བའི་སྐབས་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡི། མང་སྡེ་ཆུ་གློག་མེ་ལས་འགུལ་གྱིས་རྒྱ་གར་གཞུང་ལུ་གཞེས་ཧིང་སྤྱི་ཟླ་དང་པ་ལས་དུས་ཅི་སྤྱི་ཟླ་བདུན་ཚུན་གྱི་བར་ན་སྐྱིན་འགྲུལ་སྦེ་དངུལ་ཀྲམ་ཐེར་འབུམ་14ལོག་བཏབ་ཡོདཔ་ཨིན་མས། རྒྱལ་ཡོངས་དུས་ཆེན་ཐེངས་116པ་དེ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་མི་དང་བསྟུན་མི་སེར་སྟོང་ཕྲག་20ལྷགཔ་ཅིག་འཛོམས་ཡོདཔ་མ་ཚད་མི་སྟོང་ཕྲག་ལས་བཅད་མི་ཚུ་གིས་ཡང་བརྩི་སྲུང་གི་ལས་རིམ་ཚུ་དངོས་མཐོང་སྦེ་རྒྱང་མཐོང་དང་ཡོངས་འབྲེལ་ནང་ལས་སྦེ་མཇལ་ཁ་ཞུ་ཡོདཔ་ཨིན། དེ་མི་རྒྱུན་ཤེས་མེད་པར་ས་ལངས་ཏེ་ལྕང་གླིང་མའི་ཐང་ནང་འཛུལ་ནི་གི་དོན་ལས་གདན་མལ་ཆ་ཚུ་འབག་སྟེ་འགྱོ་ཡོདཔ་ད་མི་ཚུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ནང་ས་ལངས་པའི་ཤུགས་ཀྱིས་སྦེ་ཞག་ཡང་ལྕང་གླིང་མའི་ཐང་ཉལ་ནུག། ལྕང་གླིང་མའི་ཐང་ནང་མི་ལྟེམ་ལྟེ་སྦེ་འཛོམས་མི་དང་བསྟུན་མི་ཚུ་གིས་འབྲུག་གཞུང་འདི་ནང་དགའ་བ་ལུ་ཟེར་མི་ཞབས་བྲོ་ཚུ་འཐེན་ཏེ་རྒྱལ་ཡོངས་དུས་ཆེན་འདི་སྤྲོ་སྣང་ཅན་ཅིག་སྦེ་བརྩི་སྲུང་ཞུ་ཡོདཔ་ཨིན། དེ་བཟུམ་སྦེ་མི་ཚུ་གིས་ཞབས་ཁྲ་དང་གཅིག་ཁར་འབྲུག་གི་རྒྱལ་དར་ཚུ་གཡུག་སྟེ་ཡོདཔ་ལས་བརྩི་སྲུང་གི་ལས་རིམ་འདི་ཧེང་སྐལ་ར་མཛེས་ཆ་དང་ལྡནམ་སྦེ་མཇུག་ཡོདཔ་ཨིན་མས། དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་རྣམ་གཉིས་དེ་བཟུམ་སྦེ་མི་དབང་སྐུ་འཁོར་ཚུ་ཡང་བྱོན་ཡོདཔ་ལས་བརྩི་སྲུང་གི་ལས་རིམ་ཚུ་བྱིན་ཅན་དང་རྩ་ཆེན་ཅིག་ལུ་གྱུར་ཡོདཔ་ཨིན། ཏེ་དུས་ཆེན་བརྩི་སྲུང་འདི་ཡང་རང་ལུགས་ཆིབས་གྲལ་བཙགས་ཏེ་རྒྱལ་དར་འཕྱར་བའི་ཤུལ་མ་དྲག་པོའི་དམག་སྡེ་ཚུ་གི་ཁ་ཐུག་ལས་རྒྱལ་པོའི་བརྟན་བཞུགས་ཀྱི་སྒྲ་གཞས་ཕུལ་ཏེ་འགོ་བཙུགས་ཡོདཔ་ཨིན། དེ་བཟུམ་སྦེ་འཆམ་དང་ཞབས་བྲོ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་མི་དང་བསྟུན་དེ་ཁར་འཛོམས་མི་ཚུ་ཡང་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ཡོདཔ་ཨིན་མས། I feel very, very grateful. ནཱ་ལུ་འོང་སྟེ་དུས་སྟོན་བརྩི་སྲུང་ནང་གྲལ་ཁར་གཏོགས་མི་ཚུ་ལུ་གནམ་མེད་ས་མེད་སེམས་དགའ་ཡི། བཅའ་སྒྲིག་ཚུ་ཡང་མ་བཏུབ་བཏུབ་སྦེ་ར་འབད་ནུག། This is my first time, but I really enjoy. ནཱ་ལུ་འོང་སྟེ་དུས་ཆེན་བརྩི་སྲུང་ཞུ་ནི་འདི་ད་རིས་འགོ་དང་པ་ཨིན། མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་དང་གསུང་བཤད་བཟང་པོ་ཚུ་གནང་ཡོདཔ་ལས་སེམས་དགའ་ཡི། At the same time, it's really great. ཏེ་དྲོ་པ་ལས་གནམ་མེད་ས་མེད་རྩ་ལངས་ཏེ་ཏེ་དྲོ་པ་ཧ་སག་ལས་ར་འོང་། དེ་ལས་ད་ནཱ་ལྷོད་སྦེ་འབད་ཞིནམ་ལས་ཏེ་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ཅིག་ཟེརཝ་ད་ལུ་རྒྱལ་ཡོངས་འབངས་གསུམ་འདི་ཚུ་ག་ར་གཅིག་ཁར་འཛོམས། དེ་ལས་ས་གནས་ཐེམ་ཐེ་ཁ་ལས་མི་སེར་འདི་ཚུ་ག་ར་གཅིག་ཁར་འཛོམས་སྦེ་འབད་ཞིནམ་ལས་ གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་ལས་ཏེ་རྒྱལ་པོའི་གསུང་མི་དེ་རང་རྐྱངམ་ཅིག་མེན་དོ། ཏེ་རྫོང་ཁག་20མི་སེར་གྱིས་ཏེ་ཆ་མཉམ་གྱིས་ཏེ་དོན་ལས་སྐྱིད་སྡུག་ཏེ་ད་མ་གི་མི་དབང་སྤྲོ་སྐྱིད་དེ་སྦོམ་བཙུགས་ད་ལུ་གནམ་མེད་ས་མེད་གོ་སྐབས་བཟང་པོ་ཅིག་ཐོབ་ནི་མས་ལགས། དེ་བཟུམ་སྦེ་ལྕང་གླིང་མའི་ཐང་ནང་འོང་མ་ཚུགས་མི་ཚུ་གིས་ཡང་རྒྱང་མཐོང་དང་ཡོངས་འབྲེལ་ནང་ལས་སྦེ་དུས་སྟོན་བརྩི་སྲུང་ནང་གྲལ་ཁར་གཏོགས་ཚུགས་ཏེ་འདུག། ཏེ་རྒྱལ་ཡོངས་དུས་ཆེན་བརྩི་སྲུང་འདི་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་དང་གཅིག་ཁར་བཀྲ་ཤིས་ལེགས་པའི་སྒོ་འདི་སྦེ་མཇུག་བསྡུ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་དང་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་ལས་རྒྱལ་ཡོངས་ལུ་གསུང་བཤད་གནང་མི་དང་བསྟུན་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་ནི་གི་སྐོར་ལས་གསུངས་གནང་ཡོདཔ་ཨིན། ཏེ་རང་སྐྱོང་གི་ལུང་ཕྱོགས་དེ་ཡང་འབྲུག་པའི་དཔལ་འབྱོར་ལྟེ་བ་ཅིག་སྦེ་འོང་ནི་ཨིན་མས། རྒྱལ་ཡོངས་དུས་ཆེན་གྱི་སྐབས་ལུ་མི་སེར་ཚུ་གིས་དུས་ཨ་རྟག་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ཉན་ནི་ལུ་ས་ལངས་ཏེ་ར་སྡོད་དོ་ཡོདཔ་ཨིན། མི་དབང་མཆོག་གིས་རང་སྐྱོང་གི་ལུང་ཕྱོགས་གཞི་བཙུགས་གནང་དགོ་པའི་དམིགས་ཡུལ་གྱི་སྐོར་ལས་དང་དམིགས་ཡུལ་འདི་གྲུབ་ནི་ནང་འབྲུག་མི་ག་ར་གིས་འགན་ཁུར་དང་འགན་འཁྲི་འབག་དགོ་པའི་སྐོར་ལས་གསུངས་གནང་ཡི། དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། ག་ཅི་ང་མ་གོ་ས། ཏེ་ང་ར་སེམས་དགའ་ཡི། ཏེ་ད་ལོ་ལྷགཔ་ཅིག་ར་ག་ཏེ་ར་འགྱོ་རུང་ཞལ་འཛོམས་མང་ཡང་སྒྲིག་ཅིག་གནང་ཡི། ཏེ་ཁྱེད་ཀྱི་མི་སེར་གྱི་སྣང་བ་ལུ་ལྷོད་ལྷོདཔ་མས་ཟེར་འདི་གིས་ཏེ་གྲུབ་འབྲས་ཐོན་མི་གི་རྟགས་ཨིན། ཏེ་ང་ར་བསམ་རྫོགས་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཨིན་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཨིན་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཨིན་ཟེར་དེའི་སྐོར་ལས་གནས་ཚུལ་ཕབ་ནི། ཏེ་དེ་གི་ཧེ་མ་ཁག་ཆེ་ཤོས་དེ་ར་ང་བཅས་ར་མི་སེར་གྱིས་ད་རེས་ནངས་པ་དུས་དང་བསྟུནམ་ད་ལུ་ད་ཨ་རྟག་དང་མ་འདྲ་བའི་གི་ཕྱག་ལཱ་གསརཔ་ཅིག་ག་ཅི་སྦེ་འགོ་བཙུགསཔ་ཨིན་ན་ཨ་ནི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ་ལགས། ད་ག་ཅི་སྦེ་འགོ་བཙུགསཔ་སྨོ་ལགས། ཏེ་འདི་ཁྱད་དུ་འཕགས་པའི་གི་གོ་སྐབས་བཟངམ་ཅིག་ཐོན་ནི་འདི་གིས་ཨིན་ལགས། ད་འབྲུག་ལུ་ང་བཅས་ཀྱི་གནས་སྐབས་བསྟུན་ཏེ་སྦེ་ད་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་པས་ལགས། ད་རང་སྐྱོང་གི་ལུང་ཕྱོགས་ཟེརཝ་ད་Special Administrative Region། ད་མར་དབང་ཚད་ཚུ་རྩིས་སྤྲོད་པས་ལགས། ཏེ་འཛིན་སྐྱོང་གི་ཁྲིམས་ཀྱི་སྲིད་བྱུས་བརྩམ་ནི་གི་དབང་ཚད། དེ་དང་སྦྲགས་ཏེ་འབད་ཆོགཔ་མ་ཆོགཔ་བཏུབ་མ་བཏུབ་པའི་གི་སྒྲིག་གཞི་བྱ་སྒོའི་ལམ་ལུགས་ཚུ་ག་ར་ལོགས་སུ་སྦེ་གསརཔ་སྦེ་འབད་འོང་ལགས། ད་ལ་ལུ་གིས་དྲི་འོང་། ས་གོ་འདི་སྦོམ་ཤོས་ག་དེ་ཅིག་ཨིན་ན་སྨོ་ཟེར། It's over 1000 square kilometers. ཨེ་ཀར་ནང་ཕབ་པ་ཅིན་ཨེ་ཀར་250,000་ལྷགཔ་ཅིག་ཨིན། འབྲུག་གི་ས་ཆ་ཡུན་རིང་ཡོད་ས་ཅིག་ནང་ལས་རྩིས་ཕབ་སྟེ་སྦེ་བརྒྱ་ཆ་ལས་འབད་བ་ཅིན་གཉིས་དང་ཕྱེད་ལྷག་ཙམ་ཅིག་ཨིན་པས། Around 2.5% of the total surface area of Bhutan. ད་ད་རེས་ཀྱི་ཕྱག་ལཱ་གསརཔ་འདི་དད་པ་མཉེས་པ་སྦེ་ང་བཅས་ར་པུས་མོ་ཁ་ལས་ཐུག་ད་རེས་ནངས་པ་ཐག་བཅད་བཅདཔ་གི་ལཱ་མེན་ལགས། ལོ་ལས་ལོ་བཅད་དེ་སྦེ་རྒྱས་ཤིང་རྒྱས་པའི་མགུ་ལས་མཇུག་ཚུན་ཚོད་མ་བཏུབ་བཏུབ་སྦེ་ལྟ་རྟོག་གི་གྲུབ་འབྲས་ཨིན་ལགས། ཏེ་ལྕང་གླིང་མའི་ཐང་ནང་འཛོམས་མི་ཚུ་གིས་རྒྱལ་ཡོངས་ཀྱི་ནོརབུ་ཚུ་ཉེན་སྲུང་དང་སྲུང་སྐྱོབ་འབད་ནི་ནང་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་རྒྱབ་སྐྱོར་དང་ངོས་ལེན་ཚུ་ཕུལ་ཡོདཔ་ཨིན། ད་ད་རིས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་བརྩི་སྲུང་གི་རྟེན་འབྲེལ་དེ་ཁར་གསར་སྤང་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་དཔལ་འབྱོར་ལྟེ་བ་གཞི་བཙུགས་གནང་ནི་སྦེ་གསུང་བཤད་གནང་མི་དང་བསྟུན་མི་སེར་ཚུ་སེམས་དགའ་སྟེ་འདུག། ཏེ་མི་དབང་མཆོག་གི་གསུང་བཤད་དེ་གིས་དགེ་ལེགས་ཕུག་གི་མ་དོ་བར་རྒྱལ་ཁབ་ནང་འཁོད་ཀྱི་མི་སེར་ཚུ་ཡང་སེམས་ཁ་ལུ་དགའ་བ་དང་སྤྲོ་བ་བྱུང་སྟེ་ཡོདཔ་ཨིན་མས། རང་སྐྱོང་གི་ལུང་ཕྱོགས་འདི་ཡང་ས་ཆ་ཨེ་ཀར་250,000་དེ་ཅིག་ནང་གཞི་བཙུགས་འབད་ནི་ཨིནམ་ལས་ལྟེ་བ་འདི་གིས་རྒྱལ་ཁབ་ནང་དཔལ་འབྱོར་གོང་འཕེལ་བཏང་ཚུགས་པའི་རེ་བ་འདུག། ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་མཁྱེན་རྒྱ་ཆེ་བའི་དབུ་ཁྲིད་བཟང་པོ་དང་རྒྱལ་ཁབ་དང་མི་སེར་གྱི་མཐའ་དོན་ཁོ་ན་ལུ་གཟིགས་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་ལས་ཏེ་རྒྱལ་པོ་འདི་གཞན་དང་མ་འདྲཝ་ཁྲོམ་ཅིག་ཆགས་ནི་ཨིན་ཟེར་ཏེ་གསུང་བཞིན་དུ་ཏེ་ང་བཅས་ནཱ་ལུ་གནམ་མེད་ས་མེད་མི་སེར་འདི་ཚུ་ཏེ་སེམས་དགའ་ཡི་ཟེར་ཞུ་དོ་ལགས། ཏེ་ལྷག་པར་དུ་ཏེ་འདི་ནང་ལས་མར་ཏེ་རེལ་གྱི་ལམ་ཏེ་ཨིན་ཊར་ནེ་ཤ་ནཱལ་ཨེར་པོརཊ་ཏེ་ང་བཅས་རྒྱལ་པོ་འདི་ཁྲོམ་འདི་འཛམ་གླིང་གི་དཔེ་ལྟ་ས་ཅིག་བཟོ་ནི་ཨིན་ཟེར་དེ་སྦེ་གསུང་བཤད་གནངམ་ད། ནཱ་དགེ་ལེགས་ཕུག་ལུ་ ཁྲོམ་སྦོམ་ཤོས་ཅིག་ཆགས་ནི་ཨིན་མས། ང་བཅས་ར་ལྷོ་ཕྱོགས་ཀྱི་ནང་ལུ་མར་རྒྱ་གར་ཕྱི་ཁར་ཐེབས་ཅིག་འགྱོ་བའི་གི་ལམ་དེ་ནང་ལས་གནམ་གྲུ་ཐང་འདི་ཚུ་ག་ར་ནཱ་ཆགས་ནི་ཨིན་ཟེར་ད་རིས་གསུང་བཤད་ནང་ལུ་མི་དབང་མངའ་བདག་གསུང་བཤད་ནང་ལུ་དེ་ལས་མར་བཀའ་དེ་སྦེ་གནང་ནི་འདི་གིས་ང་བཅས་མི་སེར་ཚུ་ག་ར་སེམས་དགའ་སྟེ་གིས་སྦེ་དགའ་ཡི་ཟེར་ཞུ་ནི་ལགས། མ་འོངས་པ་གི་འཆར་གཞི་འདི་ནང་ལུ་ཕན་སྦོམ་སྦེ་ཐོགས་ནི་མས། ནཱ་ལུ་ཨི་ཀོ་ནོ་མིག་སྦོམ་སྦེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་ལུ་འབད་བ་ཅིན་མ་འོངས་པ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་འཁོད་ཀྱི་རྫོང་ཁག་20ནང་ལུ་ནཱ་ལས་མཐུད་སྒྲིག་འབད་དེ་གིས་འདི་གི་གཞི་འགྱམ་ཅིག་ནང་ལས་འགོ་བཙུགས་ཏེ་གིས་སྦེ་མ་འོངས་པ་ལུ་འདི་གིས་ཕན་ཐབས་སྦོམ་སྦེ་འབྱུང་ནི་མས་ཟེར་ཞུ་ནི། ཨ་ནི་ཅོག་ར་རྐྱབ་ནི་མས། འབྲུག་རྒྱལ་ཁབ་གྲ་སྒྲིག་ཡོད་ག། དང་ནང་པའི་ཆོས་འདི་གིས་རྒྱལ་ཁབ་ཟེར་འདི་གི་བྱིན་རླབས། མི་དབང་མཆོག་གིས་གནས་ཚུལ་དེ་སྦེ་ཕབ་གནང་མི་ལུ་རྒྱལ་ཁབ་ནང་འཁོད་ཀྱི་མི་སེར་ཚུ་ཡང་དགའ་བ་བྱུང་སྟེ་འདུག། ང་བཅས་མགར་ས་རྫོང་ཁག་ནང་ལུ་བཟུམ་ཚར་ཅིག་འབད་བ་ཅིན་ལགས། ང་བཅས་ར་འཚོ་བ་སོ་ནམ་ལུ་བརྟེན་སྡོད་མི་ཅིག་ཨིན་པ་གིས་མ་ཚད་ལགས། ང་བཅས་རང་བྱུང་སོ་ནམ་ལུ་གཙོ་བོ་སྦོམ་ཅིག་བརྟེན་མི་ཅིག་འབདཝ་ལས་བརྟེན་ཏེ་ལགས། ང་བཅས་རང་བྱུང་སོ་ནམ་གྱི་ཐོན་སྐྱེད་འདི་ཚུ་ལགས། ད་ང་བཅས་ར་གི་ད་དགེ་ལེགས་ཕུག་ལས་བརྒྱུད་དེ་སྦེ་ལགས། ད་ང་བཅས་ར་གི་རྒྱལ་ཡོངས་ནང་འཛམ་གླིང་ནང་ལུ་ཚོང་འབྲེལ་སྦོམ་ཅིག་འཐབ་ཚུགས་ནི་གི་གོ་སྐབས་ཅིག་འདུག་ཟེར་མནོ་སྟེ་ཏེ་ཨ་ནི་གིས་ཏེ་གནམ་མེད་ས་མེད་ཏེ་རྩ་ལངས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དཔལ་འབྱོར་གྱི་གནས་སྟངས་ཚབས་ཆེན་ཡོད་པའི་གི་ལོ་རྒྱུས་ཀྱི་ཏེ་ད་ལན་བཟུམ་ཅིག་སྦེ་ད་རེས་མི་དབང་མངའ་བདག་རིན་པོ་ཆེ་གིས་གསུངམ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ན་གཞོན་ག་ར་ལུ་ཏེ་ཕན་ཐོགས་པའི་གི་ཏེ་འཆར་གཞི་དང་ལས་སྣ་གཙོ་ཅན་ཅིག་འབདཝ་ལས་བརྟེན་ཏེ་གིས་སྦེ་ང་ར་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་འཛམ་བུ་གླིང་རྒྱལ་ཁབ་གཞན་དང་ཕྱེད་ཀ་ལུ་ཏེ་ཡར་རྒྱས་ཀྱི་གོང་འཕེལ་གོམ་པ་མདུན་དུ་སྤོ་སྟེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དེ་བཟུམ་མའི་གི་མ་རྩ་གཞི་བཙུགས་ཀྱི་ཐོག་ལས་ལས་འགུལ་སྦོམ་ཚུ་བཙུགས་དགོཔ་གནམ་མེད་ས་མེད་ཁག་ཆེ། ཏེ་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ། ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་གོ་སྐབས་བཟང་པོ་ཅིག་ཨིན་མས། གཡུས་ཁ་ལུ་སྡོད་མི་ཞི་གཡོགཔ་ན་གཞོན་ཚུ་ད་ཕྱི་རྒྱལ་ཁབ་ལུ་འགྱོ་མ་དགོ་པའི་གི་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་མི་སེར་འདི་ཚུ་ད་ང་བཅས་ར་གི་ནཱ་ལས་ཕར་མ་འོངས་པ་ནང་ལུ་རྒྱལ་ཁབ་ནང་ལུ་ཏེ་འགྱུར་བ་སྦོམ་ཅིག་འབག་འོང་ནི་ཨིན་པས་ཟེར་གྱི་ཏེ་ད་སེམས་ལུ་གནམ་མེད་ས་མེད་དགའ་བ་དང་སྤྲོ་བ་འདི་ཚུ་ཨ་ནེ་སྦེ་ར་བྱུང་ནུག། ཏེ་དེ་ལས་ནཱ་མི་སེར་རྒན་ཤོས་ཚུ་གི་ཁ་ཐུག་ལས་ད་རིས་མངའ་བདག་རིན་པོ་ཆེ་གི་གསུང་བཤད་འདི་གནངམ་ད་ལུ་ཏེ་ག་ར་གིས་ལགཔ་ཐལ་མོ་སྦྱར་ཏེ་གིས་སྦེ་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་ཡོད་མི་གི་གསུང་བཤད་འདི་ལྟར་དུ་སྦེ་ར་ཏེ་ནཱ་ལས་ཕར་གོང་ལས་གོང་འཕེལ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་མཐར་འཁྱོལ་ཅན་ཅིག་སྦེ་ཏེ་ལས་འགུལ་འདི་འགྱོ་བཅུག་ཟེར་གྱི་ཏེ་སྨོན་ལམ་བཏབ་ས་ལུ་ཏེ་མཇལ་ཡི་ཟེར་ཞུ་ནི་ལགས། དགེ་ལེགས་ཕུག་ལུ་ཁྲོམ་སྦོམ་ཆགས་ནི་གི་གསུང་བཤད་གནང་ཡི། དེ་གི་སྐོར་ལས་ང་བཅས་ར་མི་སེར་ག་ར་ལུ་མ་ཚད་པར་ཏེ་ང་བཅས་ར་གཞན་མ་འོངས་པའི་ཨ་ལོ་འདི་ཚུ་ཆུང་འདི་ཚུ་ག་ར་གཡོག་གི་གོ་སྐབས་ཐོབ་ནི་ལུ་ཏེ་མི་དབང་མངའ་བདག་ཆེན་པོ་ལུ་ང་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ད་ལྟོ་གི་ན་གཞོན་འདི་ཚུ་མིག་ཏོ་ག་ཅི་ལུ་བལྟ་སྟེ་སེམས་ག་ཅི་ལུ་ཤོར་ཏེ་སྡོད་ནུག་ཟེརཝ་ད་ལུ་ཕྱིའི་རྒྱལ་ཁབ་ཡར་རྒྱས་འགྱོ་ས་མི་གི་རྒྱལ་ཁབ་འདི་ཚུ་སེམས་ཤོར་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་ལས་བརྟེན་ཏེ་གི་སྦེ་ད་ལྟོ་ཕྱི་རྒྱལ་ཁབ་ལུ་ཡོད་མི་གི་ན་གཞོན་འདི་ཚུ་གི་རྒྱུད་ལུ་ཡོད་པའི་གི་རིག་རྩལ་ཕྱི་རྒྱལ་ཁབ་ལུ་ཡར་རྒྱས་འགྱོ་ཚར་མི་གི་ཏེ་རྒྱལ་ཁབ་ནང་ལུ་ཡོད་པའི་གི་རིག་རྩལ་གོ་སྐབས་ལེན་ཞིན་ན་ང་བཅས་རའི་གི་རྒྱལ་ཁབ་ནང་ལུ་འབག་འོང་། ང་བཅས་རའི་གི་རྒྱལ་ཁབ་ནང་ལུ་དེ་བཟུམ་མའི་གི་ཏེ་ད་རིག་རྩལ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་འབད་བ་ཅིན་རྒྱལ་ཁབ་ནང་ལུ་དཔལ་འབྱོར་གྱི་མདུན་ལམ་འདི་ཕྱི་རྒྱལ་ཁབ་ལུ་ཡོད་པའི་གི་ཏེ་ད་ཕྱི་པའི་གི་མི་འདི་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་ཏེ་ད་རྩ་སུ་མ་སུ་སྦེ་འོང་སྟེ་གི་སྦེ་རྒྱལ་ཁབ་ཀྱི་དཔལ་འབྱོར་འདི་སྔར་བ་ལྷག་པའི་གི་ཏེ་ད་ལེགས་བཅོས་འགྱོ་སྟེ་གི་སྦེ་རྒྱལ་ཁབ་འདི་ཏེ་ད་དགའ་སྐྱིད་ཀྱི་ངང་ལུ་གནས་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་མི་ཅིག་ཚོར་བ་བྱུང་ཡི་ཟེར་ཞུ་ནི་ཨིན་ལགས། Today we have come together to honor the rich history nation. ཏེ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ས་ལང་རྟེན་འབྲེལ་འདི་མགྱོགས་པ་ར་བརྩི་ནི་ཨིན་མི་དང་བསྟུན་བཟོ་སྐྲུན་གྱི་ལཱ་ཚུ་ཡང་ལོ་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་དང་ལུང་ཕྱོགས་ཁག་ལས་གནས་ཚུལ་བསྡུ་ལེན་པ་ཚུ་གིས་བསྡུ་སྒྲིག་འབད་ཡོད་མི་གནས་ཚུལ་འདི་ཤེས་རབ་རྡོ་རྗེ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་ནང་མི་ངོམ་བཞི་དང་འབྲུག་ཨོ་ལིམ་པིག་ཚོགས་པ་དེ་ལས་འབྲུག་མཉམ་རུབ་ཚོགས་པ་ལུ་འབྲུག་ཐུགས་སྲས་ཀྱི་རྟགས་མ་གནང་ཡོདཔ་ཨིན། ཇོ་ན་ཐན་རོསི་འདི་ལོན་ཌོན་ལུ་ཡོད་པའི་པྲ་ཡོར་པཱཊ་ནར་ཟེར་བའི་སྒེར་གྱི་ལས་སྡེ་གི་འཆར་གཞི་ཨམ་གྱི་ལས་ཁུངས་ཀྱི་མདོ་ཆེན་ཅིག་ཨིན་པས། ཇོ་ན་ཐན་རོསི་འདི་ འབྲུག་ཐུགས་སྲས་ཀྱི་རྟགས་མ་ཐོབ་མི་ཚུ་གི་གྲས་ལས་གཅིག་ཡུ་ཀེ་ལས་ཨིན་མི་ཇོ་ན་ཐན་རོསི་ཨིན་མས། ཏེ་ཁོ་ལུ་རྟགས་མ་འདི་ཡང་རྒྱལ་ཁབ་ནང་ཁྲོམ་ཚོགས་གོང་འཕེལ་དང་སྔོ་ལྗང་དང་ལྡན་པའི་གཞི་རྟེན་མཐུན་རྐྱེན་བཙུགས་ནི་ནང་དམིགས་བསལ་གྱི་ཞབས་ཏོག་ཞུ་གནང་མི་ལུ་དགའ་ཚོར་དང་འདྲཝ་སྦེ་རྟགས་མ་འདི་གནང་ཡི། Well, I'm feeling a profound honor. མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་དེ་བཟུམ་མའི་གི་རྟགས་མ་གནང་མི་འདི་ཧ་ལས་སི་སི་ཅིག་དང་ནམ་ཡང་སེམས་ཁ་ལས་བརྗེད་མ་ཚུགས་པའི་དུས་ཚོད་ཅིག་ཨིན་མས། ང་བཅས་ཀྱིས་ནཱ་འབྲུག་ལུ་ལཱ་འབད་ནི་འགོ་བཙུགས་ཏེ་ལོ་དག་པ་ཅིག་ལས་བརྒལ་མ་ལང་། ཨིན་རུང་ད་ལས་ཕར་ང་བཅས་ཀྱིས་ལོ་10ནང་ཐིམ་ཕུག་དང་སྤ་རོ་གི་ཁྲོམ་ཚོགས་གོང་འཕེལ་གྱི་འཆར་གཞི་དང་གོང་འཕེལ་བཏང་ནི་ནང་ཧེང་སྐལ་ར་སེམས་ཤུགས་བསྐྱེད་དེ་ལཱ་འབད་ནི་སྦེ་ཡོད། And the regeneration of Thimphu and Paro region. དེ་ལས་འབྲུག་ཐུགས་སྲས་ཀྱི་རྟགས་མ་ཞུ་མི་ཅིག་སྐྱེས་ལོ་71ལང་མི་ཇོ་ན་ཐན་ཨེཕ་པི་རོསི་ཨིནམ་ད་ཁོ་ཁྲོམ་སྡེ་བཟོ་བཀོདཔ་དང་ཀི་དེབ་འབྲི་མི་ཅིག་ཨིན་མས། ཇོ་ན་ཐན་ཨེཕ་པི་རོསི་གིས་སྤ་རོ་དང་ཐིམ་ཕུག་ཁྲོམ་ཚོགས་གོང་འཕེལ་གྱི་འཆར་གཞི་ནང་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་ཡོད་པའི་ངོས་འཛིན་ལུ་རྟགས་མ་འདི་གནངམ་ཨིན་མས། It was an enormous joy. རྟགས་མ་འདི་ཐོབ་སྟེ་སྦེ་གནམ་མེད་ས་མེད་སེམས་དགའ་སྟེ་ཡོདཔ་མ་ཚད་ང་བཅས་ཀྱི་ཁ་ཐུག་ལས་ར་འབད་རུང་ད་ལས་ཕར་ལཱ་ཚུ་ཕན་ཐོགས་སྦེ་ར་འབད་ནི་ནང་བརྩོན་ཤུགས་བསྐྱེད་ནི་ཨིན། In the city. དེ་བཟུམ་སྦེ་ཧེ་མའི་དམངས་སྡེ་ཆུ་གློག་མེ་དབང་འཛིན་གྱི་འཛིན་སྐྱོང་མདོ་ཆེན་ཨར་ཝིནྡ་ཀུ་མར་མི་ཤྲ་གིས་ཡང་མི་དབང་མཆོག་གི་ཕྱག་ལས་འབྲུག་ཐུགས་སྲས་ཀྱི་རྟགས་མ་འདི་ཞུ་ཡོདཔ་ད་སྐྱེས་ལོ་68ལང་མི་ཨེ་ཀེ་མི་ཤྲ་གིས་ལོ་12ལྷགཔ་ཅིག་གི་རིང་འབྲུག་ལུ་ཕྱག་ཞུ་ཡོདཔ་ཨིན་མས། དེའི་སྒང་ཁོ་གིས་དམངས་སྡེ་ཆུ་གློག་མེ་ལས་འགུལ་གྱི་ལཱ་འདི་དུས་ཚོད་ཁར་ལུ་གྲུབ་འབྲས་བཏོན་ཡོད་པའི་ངོས་འཛིན་ལུ་རྟགས་མ་འདི་གནང་ནུག། I am feeling so satisfied because it is a professional recognition of the work which I have done. ང་གིས་དམངས་སྡེ་ཆུ་གློག་མེ་ལས་འགུལ་ནང་ལཱ་འབད་མི་འདི་ལུ་མི་དབང་མཆོག་ལས་དེ་བཟུམ་མའི་གི་རྟགས་མ་ཞུ་ནི་གི་གོ་སྐབས་ཐོབ་མི་འདི་ལུ་སེམས་དགའ་བ་གིས་མ་ཚད་སྐལ་བ་བཟང་ནུག་ཟེར་མནོཝ་མས། ང་གིས་དམངས་སྡེ་ཆུ་གློག་མེ་ལས་འགུལ་ནང་ལོ་12དང་ཟླཝ་བཞི་ལཱ་འབད་ཡོདཔ་ད་ང་གི་ལས་འགུལ་འདི་ལོ་བདུན་ནང་ལས་འགུལ་གྲུབ་ཚུགས་ཏེ་ཡོད་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན། ལས་འགུལ་འདི་སྤྱི་ལོ་2019སྤྱི་ཟླ་བརྒྱད་པའི་ནང་རྒྱ་གར་གྱི་བློན་ཆེན་མོ་དི་དང་ཧེ་མའི་བློན་ཆེན་བློ་གྲོས་ཚེ་རིང་གིས་སྒོ་འབྱེད་མཛད་གནང་ཡི། ཏེ་ལས་འགུལ་འདི་གིས་སྦེ་ད་རེས་འབྲུག་ལུ་འོང་འབབ་ཡར་སེང་འབད་ཚུགས་ཏེ་ཡོདཔ་ལས་ང་ར་ཡང་བསམ་པ་རྫོགས་ཅི། Because it has brought lot of revenue to the Bhutan, and the per capita income after addition of Mangdechhu has gone up. ཏེ་འབྲུག་ཐུགས་སྲས་ཀྱི་རྟགས་མ་ཐོབ་མི་ཅིག་གཞུང་གྲྭ་ཚང་གི་ལས་ཚོགས་སློབ་དཔོན་སངས་རྒྱས་རྡོ་རྗེ་ཨིན། དེ་ཡང་ལས་ཚོགས་སློབ་དཔོན་གྱིས་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ལས་ཕར་ནང་ཆོས་དར་ཁྱབ་བཏང་གནང་མི་ལུ་ངོས་འཛིན་གྱི་རྟགས་མ་འདི་ཐོབ་ཡོདཔ་ཨིན། རྒྱལ་ཡོངས་དུས་ཆེན་ཐེངས་116པ་ག་ནི་བ་ཁྱད་དུ་འཕགས་པའི་གི་ཉིནམ་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་འབྲུག་ཐུགས་སྲས་ཀྱི་རྟགས་མ་འདི་ཚུ་གནང་སྦེ་འབད་མི་འདི་ཏེ་ང་ར་གཅིག་ལུ་མེན་པར་ཞིན་ན་ང་བཅས་དཔལ་ལྡན་འབྲུག་པའི་གི་གྲྭ་ཚང་ཆོས་སྡེ་ཡོངས་ཀྱི་བླ་སློབ་འདི་ཚུ་གིས་ང་བཅས་ར་ནང་པའི་ཆོས་ཀྱི་ལྟ་བ་སྤེལ་ཏེ་སྦེ་རྒྱལ་ཁབ་ཞི་བདེ་ལུ་བཀོད་ནི་ལུ་ཏེ་ང་བཅས་ག་ར་གིས་རྩ་འགེངས་ཏེ་སྦེ་ཕྱག་ཞུ་ཡི་གི་ཏེ་ངོས་འཛིན་བཟུམ་ཅིག་སྦེ་ཏེ་ང་ར་དེ་སྦེ་རྩིས་ཏེ་སྦེ་ཡོད་ཟེར། ཏེ་ང་རའི་གི་ཁ་ཐུག་ལས་ཏེ་དེ་བཟུམ་མའི་གི་ང་བཅས་དཔལ་ལྡན་འབྲུག་པའི་གྲྭ་ཚང་ཆོས་སྡེ་ལུ་ཐུགས་ཀྱི་བརྩེ་བ་གཟིགས་ཏེ་སྦེ་གནང་མི་འདི་ལུ་ཏེ་ཧིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་འབྲུག་ཨོ་ལིམ་པིག་ཚོགས་པ་གིས་ཡང་རྒྱལ་ཁབ་ནང་རྩེད་རིགས་དར་ཁྱབ་བཏང་མི་དང་རྒྱལ་སྤྱི་ནང་ལས་རྟགས་མ་ལེ་ཤ་ཐོབ་ཡོད་པའི་ངོས་འཛིན་ལུ་འབྲུག་ཐུགས་སྲས་ཀྱི་རྟགས་མ་འདི་གནང་ཡི། དེ་ལས་འབྲུག་ཐུགས་སྲས་ཀྱི་རྟགས་མ་ཞུ་མི་ཅིག་འབྲུག་མཉམ་རུབ་ཚོགས་པ་ཨིནམ་ད་དེ་ཡང་སྲིད་དོན་ཚོགས་པ་དེ་གིས་ནད་ཡམས་ཀྱི་དུས་ཚོད་ཁར་རྒྱལ་ཁབ་ནང་ཕྱག་མ་བཏུབ་བཏུབ་སྦེ་བཞུགས་གནང་ཡོདཔ་མ་ཚད་མ་འོངས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་རྒྱལ་ཡོངས་ལེགས་བསྒྱུར་འབད་ནི་ནང་དོ་འབྲེལ་ཏེ་ཕྱག་ཞུ་ཡོད་པའི་ངོས་འཛིན་ལུ་རྟགས་མ་འདི་གནང་ཡོདཔ་ཨིན། ད་མ་པ་རེ་བ་ཡང་མ་བསྐྱེད་གནམ་མེད་ས་མེད་སེམས་དགའ་ཡི་ཟེར་མི་འདི་ཏེ་ག་ར་གིས་དེ་སྦེ་ར་ཞུ་འོང་ཟེར་མནོཝ་མས་ལགས། ཏེ་ང་བཅས་ད་རིས་མ་པ་རྟགས་མ་འདི་ཏེ་ང་ལུ་མེན་མེན་འདི་འབད་རུང་ཏེ་འབྲུག་མཉམ་རུབ་ཚོགས་པ་གདོང་ཁར་ཐོན་ལཱ་འབད་མི་དང་རྒྱབ་ལས་རྒྱབ་སྐྱོར་འབད་མི་ག་ར་ལུ་ཨིན་ཟེར་ང་བཅས་ར་ག་ར་གིས་ཤེས་ལགས། དེ་ནང་ཚུད་ལས་ཏེ་གཞུང་གཡོགཔ་30000ལྷགཔ་ཅིག་ཡོད། ཨ་ནི་ཚུ་ག་ར་སྤྱི་གཡོགཔ་ག་ར་གིས་ད་གཅིག་ཁར་ལཱ་ལོ་ལྔ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ང་བཅས་ག་ར་གི་གྲུབ་འབྲས་ཨིན་ཟེར་ཏེ་ང་བཅས་ཀྱིས་དེ་སྦེ་མནོཝ་མས་ཞུ་ནི་སྦེ། ཏེ་རྒྱལ་ཁབ་ནང་རྒྱལ་ཡོངས་ཀྱི་གཟེངས་བསྟོད་དང་རྟགས་མ་གནང་ནི་གི་སྲོལ་འདི་སྤྱི་ལོ་1907ལུ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་གསེར་ཁྲི་མངའ་གསོལ་གྱི་རྟགས་མ་འདི་གནང་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རུང་མི་དབང་མངའ་བདག་རིན་པོ་ཆེ་གིས་མི་ངོམ་དྲུག་ལུ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་གནང་ཡོདཔ་ཨིན། ཏེ་གསེར་གྱི་རྟགས་མ་ཞུ་མི་ཚུ་གི་གྲས་ལས་གཉིས་རྩེད་རིགས་ཀྱི་ལུས་རྩལཔ་ཨིནམ་ད་ཁོང་ལུ་རྟགས་མ་དེ་ཡང་རྒྱལ་སྤྱི་ནང་ལས་ཕར་རྩེད་རིགས་ཀྱི་ཐོག་ལས་སྦེ་རྒྱལ་ཁབ་ཀྱི་མིང་གཏམ་བཏོན་ཡོད་པའི་ངོས་འཛིན་ལུ་གནང་ནུག། རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་ཞུ་མི་ཅིག་སྤ་རོ་ལམ་གོང་ལས་སྐྱེས་ལོ་47ལང་མི་ལུས་རྩལཔ་རྟ་མགྲིན་དབང་ཆེན་ཨིན་མས། ཁོ་གིས་སྤྱི་ལོ་2023ལུ་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ཡོདཔ་མ་ཚད་རྒྱལ་ཁབ་ནང་རྩེད་རིགས་ནང་ལུ་རྒྱབ་སྐྱོར་དང་གྲུབ་འབྲས་སྦོམ་སྦེ་ར་བཏོན་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་དེ་གནང་ཡི། རྩེད་རིགས་རྣམ་ཐོག་མི་སྲིད་སྲིད་སྦེ་ད་རིས་ང་ར་ཨ་ནི་ནེ་ཤ་ནཱལ་ཨེ་ཝརཌ་གོལཌ་མེ་ཌལ་འདི་མངའ་བདག་རིན་པོ་ཆེ་གི་ཕྱག་ལས་ང་ལུ་ཐོབ་མི་འདི་ལུ་གནམ་མེད་ས་མེད་ངེའི་མི་ཚེ་གཅིག་ནང་བརྗེད་མ་ཐུབ་པའི་གི་ཉིནམ་ཅིག་ཨིན་ལགས། ཏེ་ད་ང་ར་བོ་ཌི་བིལ་ཌིང་ལུས་སྦྱོང་འབད་དེ་ལོ་20ལྷགཔ་ཅིག་ཡར་སོ་ཡི། ཏེ་ཨ་ནི་ལུ་ཨ་ནི་བཟུམ་མའི་གི་རྟགས་མ་ཏེ་ཕར་ལས་ཨིན་ཊར་ནེ་ཤ་ནཱལ་ལས་ང་གསེར་གྱི་རྟགས་མ་དངུལ་གྱི་རྟགས་མ་ལེ་ཤ་ཐོབ་ཅི་ལགས། ཏེ་ནཱ་ལས་ཧའི་ཨེསཊ་ཨེ་ཝཱརཌ་ནེ་ཤ་ནཱལ་ཨེ་ཝཱརཌ་འདི་མངའ་བདག་རིན་པོ་ཆེ་གི་གོལཌ་མེ་ཌལ་འདི་གནམ་མེད་ས་མེད་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ཡི་ལགས། དེ་བཟུམ་སྦེ་འབྲུག་པའི་རྒྱལ་ཡོངས་ཀྱི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་ཡང་རྩེད་རིགས་ནང་རྒྱབ་སྐྱོར་དང་གྲུབ་འབྲས་དེ་ལས་མིང་རྟགས་བཏོན་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་དེ་ཞུ་ཡོདཔ་ཨིན། སྐྱེས་ལོ་27ལང་མི་རྐང་རྩེདཔ་བཙན་སྐྱོགས་རྒྱལ་མཚན་འདི་སྤ་རོ་ཤར་པ་ལས་ཨིན་མས། ད་རིས་གོལཌ་མེ་ཌལ་གནང་མི་ནང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ང་རེ་ཅིག་བསྐྱེད་ར་མ་བསྐྱེད་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ཐོབ་དགོ་མི་གཙོ་བོ་འདི་ར་ཅིག་ང་བཅས་ར་འབྲུག་མི་མི་སེར་ག་ར་གིས་རྒྱབ་སྐྱོར་གནང་མི་གི་བཀའ་དྲིན་ལས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་རིས་མེ་ཌལ་ཐོབ་མི་འདི་ང་ར་གི་དོན་ལས་གནམ་མེད་ས་མེད་མོ་ཊི་ཝེ་ཤཱན་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ནཱ་ལས་ཕར་འབད་རུང་ང་ར་གིས་གནམ་མེད་ས་མེད་ད་རུང་རྩ་འགེངས་སྦེ་འབད་ཚུགས་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་རྐྱངམ་ཅིག་གིས་མི་དོ་ཟེར་ཞུ་ནི་སྦེ་ཨིན་ལགས། ད་ནི་མེ་ཌལ་འདི་ང་བཅས་རའི་ན་གཞོན་ཡུཐ་འདི་ཚུ་གི་དོན་ལས་ཧོཔ་བཟུམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ན་གཞོན་འདི་ཚུ་ལེ་ཤ་ར་ཡོད་ལགས། ཨ་ནི་བཟུམ་ལྕོགས་གྲུབ་ལེ་ཤ་ཡོད་མས་ལགས། ད་ཨ་ནི་མེ་ཌལ་ད་རིས་ང་རྐྱངམ་ཅིག་མེན་པར་ལགས། ད་རིས་སོ་སོ་ཅིག་ཐོབ་སྟེ་འབད་རུང་གནམ་མེད་ས་མེད་མོ་ཊི་ཝེ་ཤཱན་མོ་ཊི་ཝེཊ་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་ར་འབད་རུང་གནམ་མེད་ས་མེད་མོ་ཊི་ཝེཊ་ཡར་སོ་ཡི་ཟེར་ཞུ་ནི་སྦེ་ཨིན། དེ་ལས་དབང་འདུས་ཕོ་བྲང་ལས་སྐྱེས་ལོ་82ལང་མི་ཀརྨ་དང་མོང་སྒར་ལས་སྐྱེས་ལོ་84ལང་མི་རྡོ་ཕུག་ལུ་ཡང་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་འདི་གནང་ཡི། དེ་ཡང་ཁོང་གཉིས་ཀྱིས་མི་དབང་འབྲུག་རྒྱལ་བཞི་པའི་ཞབས་ས་ལུ་དད་དམ་ལྷོད་མེད་ཀྱི་སྒོ་ལས་གསོལ་དཔོན་སྦེ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་རྟགས་མ་འདི་གནང་ཡོདཔ་ཨིན། དེ་དང་གཅིག་ཁར་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་ཞུ་མི་ཅིག་ཐའི་ལས་སྐྱེས་ལོ་46ལང་མི་གསོལ་དཔོན་པག་པུམ་ཇིད་པྲ་པའི་ཨིནམ་ད་ཁོ་གིས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ནང་ལུ་བཞེས་སྒོ་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ནི་ནང་ཕྱག་ཞུ་ཡོད་པའི་ངོས་འཛིན་ལུ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་མདོ་ཆེན་ཌོག་ཊར་པུ་ནམ་ཁེ་ཏྲ་པཱལ་སིང་གིས་ཡང་འབྲུག་གི་མི་མང་གསོ་བའི་ཞབས་ཏོག་དང་དེའི་ནང་དོན་ནད་ལས་ནད་ཡམས་ཀྱི་དུས་ཚོད་ཁར་ཁྱད་དུ་འཕགས་པའི་རྒྱབ་སྐྱོར་གནང་ཡོད་པའི་ངོས་འཛིན་ལུ་རྒྱལ་ཡོངས་གཟེངས་བསྟོད་གསེར་གྱི་རྟགས་མ་འདི་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་དང་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། སྤྱི་ཟླ་འདི་གི་སྤྱི་ཚེས་16གི་ཚེ་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ནང་སྦེ་རྒྱལ་ཡོངས་དུས་ཆེན་ཐེངས་116པའི་དགའ་སྟོན་བརྩི་སྲུང་ནང་གྲལ་ཁར་གཏོགས་མི་ཚུ་ལུ་ཉི་མའི་ལྟོ་ཁ་གནང་ཡོདཔ་ཨིན། མི་6200ལྷགཔ་ཅིག་གིས་སྤྱི་ཟླ་འདི་གི་སྤྱི་ཚེས་17གྱི་ཚེ་ཐིམ་ཕུག་ལྕང་གླིང་མི་ཐང་ནང་སྦེ་རྒྱལ་ཡོངས་དུས་ཆེན་གྱི་དགའ་སྟོན་བརྩི་སྲུང་ནང་ལས་རིམ་འགོ་འདྲེན་འཐབ་མི་དང་ལས་རིམ་ཕུལ་མི་དེ་ལས་སྲུང་སྐྱོབ་དང་འཕྲུལ་རིག་གི་རྒྱབ་སྐྱོར་ཚུ་འབད་དེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་ལས་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་བྱོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་རྒྱ་གར་གཞུང་ལུ་དངུལ་ཀྲམ་ཐེར་འབུམ་14བཏང་སྟེ་ཡོདཔ་ད་དེ་ཡང་གཞེས་ཧིང་སྤྱི་ཟླ་དང་པ་ལས་དུས་ཅི་སྤྱི་ཟླ་བདུན་ཚུན་གྱི་བར་ན་སྐྱིན་འགྲུལ་ལོག་སྟེ་བཏབ་མི་དེ་ཨིན་མས། ཏེ་སྐྱིན་འགྲུལ་དེ་ཡང་ཚར་དྲུག་སྦེ་བཏབ་སྟེ་ཡོདཔ་ད་དེ་ཡང་བཏབ་ཐེངས་རེ་ནང་དངུལ་ཀྲམ་ཐེར་འབུམ་གཉིས་ལྷགཔ་རེ་བཏབ་ཡོདཔ་ཨིན་མས། སྐྱིན་འགྲུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་81ལྷགཔ་ཅིག་ཡོད་མི་དེ་སྤྱི་ལོ་2037གྱི་སྤྱི་ཟླ་བདུན་པའི་ནང་བཏབ་ཚར་བའི་རྩིས་ཨིན་མས། དུས་ཅི་སྤྱི་ཟླ་དང་པ་ལས་10པའི་བར་ན་མང་སྡེ་ཆུ་གློག་མེ་ལས་འགུལ་གྱིས་གློག་ཤུགས་ཡུ་ནིཊ་ཐེར་འབུམ་གསུམ་མ་ལངམ་ཅིག་བཏོན་ནུག། དེ་འབདཝ་ལས་ལས་འགུལ་འདི་ལཱ་བཀོལ་ནི་འགོ་བཙུགས་ཞིནམ་ལས་དུས་ཅི་སྤྱི་ཟླ་10པ་ཚུན་ཚོད་གློག་ཤུགས་ཡོངས་བསྡོམས་ཡུ་ནིཊ་ཐེར་འབུམ་13ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་ལས་འགུལ་འདི་གིས་དུས་ཅི་སྤྱི་ཟླ་དང་པ་ལས་དགུ་པའི་བར་ན་འོང་འབབ་དངུལ་ཀྲམ་ཐེར་འབུམ་10བཟོ་ཚུགས་ཏེ་ཡོདཔ་ད་ལས་འགུལ་འགོ་བཙུགས་པའི་གི་ཤུལ་ལས་དུས་ཅི་སྤྱི་ཟླ་དགུ་པ་ཚུན་ཚོད་འོང་འབབ་དངུལ་ཀྲམ་ཐེར་འབུམ་53བཟོ་ཚུགས་ནུག། མང་སྡེ་ཆུ་གློག་མེ་ལས་འགུལ་ནང་གློག་འཕྲུལ་ཨམ་བཞི་ཡོདཔ་ད་དེ་ཚུ་རེ་རེ་གིས་གློག་ཤུགས་མེ་ག་ཝཊ་180རེ་བཏོན་ཚུགས་པའི་ནུས་པ་ཡོདཔ་ཨིན་མས། ཏེ་སྤྱི་ལོ་2022ཀྱི་ཧེ་མ་གློག་འཕྲུལ་ཨམ་གསུམ་པ་དེ་སྟབས་མ་བདེཝ་ཅིག་ཐོན་མི་ལུ་བརྟེན་གློག་ཤུགས་ཡུ་ནིཊ་ས་ཡ་155དེ་ཅིག་བཏོན་མ་ཚུགསཔ་ཨིན་མས། ཨིན་རུང་འཕྲུལ་ཨམ་དེ་དུས་ཅི་སྤྱི་ཟླ་དྲུག་པའི་ནང་ལོག་སྟེ་བཙུགས་པའི་གི་ཤུལ་ལས་ད་རེས་ལེགས་ཤོམ་སྦེ་ར་ལཱ་འབད་དོ་ཡོདཔ་ཨིན་མས། གློག་ཤུགས་མེ་ག་ཝཊ་721འབད་མི་མང་སྡེ་ཆུ་གློག་མེ་ལས་འགུལ་གྱིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ཐེར་འབུམ་གསུམ་མ་ལངམ་རེ་བཏོན་ཏེ་འོང་འབབ་དངུལ་ཀྲམ་ཐེར་འབུམ་12དེ་རེ་བཟོ་དོ་ཡོདཔ་ཨིན་མས། ཏེ་ད་རེས་གློག་ཤུགས་ཡུ་ནིཊ་རེ་ལུ་དངུལ་ཀྲམ་4ལྷགཔ་རེ་སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ།